རྗེ་བཙུན་སྒྲོལ་མའི་གི་སྔགས་འདི། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། འདི་ལྷག་ནི་འདི་ལུ་འཇམ་ཏོང་ཏོ་ཅིག་ཨ་ལོ་ཆུང་ཀུ་ལས་འགོ་བཙུགས་ཏེ་གི་ག་ར་གིས་ལྷག་ཚུགསཔ་ཅིག་ཡོད། དེ་ཨིན་རུང་འདི་གི་གོ་བ་འབྲུ་དོན་ཅིག་ཞུ་ནི་ཨིན། ཨོཾ་ཟེར་མི་འདི་ད་མཆོག་ཐུན་མོང་གཉིས་ཀྱི་དངོས་གྲུབ་ཨིན། སངས་རྒྱས་ཀྱི་ཞིང་ཁམས་ལུ་འགྱོ་ཚུགས་པའི་གི་དངོས་གྲུབ་ཡང་འདི་གིས་གནང་ཚུགས། འཁོར་བ་ལུ་སྡོདཔ་ད་ལུ་མཐུན་རྐྱེན་འདི་ཚུ་ཡང་འདི་གིས་སྒྲུབ་ཚུགས། ཨ་ནི་འབདཝ་ད་ལུ་མཆོག་ཐུན་གྱི་དངོས་གྲུབ་འདི་ད་ལྟོ་རྗེ་བཙུན་སྒྲོལ་མ་གིས་གནང་ཚུགས་ནི་འདི་གིས་ཨོཾ་འདི་འདི་གི་དོན་དག་བཤདཔ་ཨིན། ཏཱ་རེ་ཟེར་མི་འདི་སྒྲོལ་མ་ལུ་ཏེ་ཏཱ་རེ་ཟེར་ཏེ་འདི་གིས་གོ་བཏུབ། སྤྱིར་བཏང་ཏཱ་ར་ཟེརཝ་ད་ལུ་སྒྲོལ་མ་ཟེར་ཏེ་ཞུཝ་ཨིན། ཨིན་རུང་ཏེ་ཧེ་མ་ལོ་ཙཱ་བ་གིས་སྔ་འགྱུར་གྱི་སྐབས་ལུ་ཏེ་རྒྱ་གར་ནང་ལས་ཏེ་འདི་ཚུ་རྒྱ་གར་ནང་ག་ཨིན་མི་ར་ཏེ་བོད་ལུ་གདན་དྲངམ་ད་ལུ་དེ་ལས་འགྲེང་བུ་ཨིན་མི་གི་ལ་ལུ་ཏེ་མོ་གཟུགས་ལུ་ཏེ་གོ་ནི་གི་དེམ་ཡང་ཧེ་མ་ཅིག་ཁ་ལས་ར་དེ་སྦེ་ར་འདུག། ཨ་ནི་འབདཝ་ད་ལུ་ཏཱ་ར་ཟེར་རུང་ཡང་འདྲ་ཏཱ་རེ་ཟེར་རུང་ཡང་འདྲ་འདི་རྗེ་བཙུན་སྒྲོལ་མ་ལུ་གོཝ་ཨིན། ཏུཏྟཱ་རེ་ཟེརཝ་ད་ལུ་ཨ་ནཱ་ལུ་ཏུཏ་ཟེར་མི་ཅིག་ཡོད། ཨ་ནི་ཏུཏ་བཟུམ་ཅིག་འབད་བ་ཅིན་ད་ཨ་ནཱ་ནང་ལུ་གདུང་བ་ཟེརཝ་ད་ལུ་སྡུག་བསྔལ་གྱི་གདུང་བའི་གི་དོན་ཨིན། ཨ་ནི་འབདཝ་ད་ལུ་ཏུཏ་ཟེརཝ་ད་ལུ་སྡུག་བསྔལ་ཨིན། ད་སྡུག་བསྔལ་ལས་སྒྲོལ་ཚུགས་མི་འདི་ཏེ་རྗེ་བཙུན་སྒྲོལ་མ་ཨིན། ཏཱ་རེ་ཟེརཝ་ད་ལུ་ཏེ་རྗེ་བཙུན་སྒྲོལ་མ་གི་མཚན་ཨིན། ཨ་ནི་འབདཝ་ད་ལུ་ད་ལྟོ་ཏུཏ་ཟེར་མི་འདི་ད་ང་བཅས་ར་གི་སྡུག་བསྔལ་གྱི་གདུང་བ་སྡུག་བསྔལ་འདི་ག་ཅི་གི་སྡུག་བསྔལ་སྨོ་ཟེར་བ་ཅིན་ཨ་ནཱ་ནང་ལུ་འཇིགས་པ་བརྒྱད་ཟེར་ཏེ་འདྲོག་སི་སི་བརྒྱད་གསུངས་མི་དེ་ལས་ཏེ་འདི་དང་པ་སེང་གེ་གི་འཇིགས་པ་ཟེར། དེ་ལས་གླང་པོ་ཆེ་གི་འཇིགས་པ། དེ་ལས་མེ་ཡི་འཇིགས་པ། དུག་གི་འཇིགས་པ། དེ་ལས་ཆོམ་རྐུན་ཟེར་ང་བཅས་ར་ཨར་རྐུན་འཕྲོག་བཅོམ་འབད་མི་གི་ཏེ་འདི་གི་འཇིགས་པ། དེ་ལས་བཙོན་རའི་འཇིགས་པ་ཟེར་བཙོན་ཁང་ནང་ལུ་ཚུད་ནི་ཏེ་ཨ་ནི་གི་སྐབས་ལུ་ཏེ་འཇིགས་པ་ཡོད། ཨ་ནི་འབདཝ་ད་ལུ་བཙོན་ཁང་ནང་མི་ཚུད་ནི་གི་ཆེད་དུ་ལུ་ཡང་འདི་གི་སྲུང་སྐྱོབ་ཨིན། ཏེ་བཙོན་རའི་འཇིགས་པ། རྒྱ་མཚོ་གི་འཇིགས་པ། དེ་ལས་ཤ་ཟ་སྲིན་པོ་གི་འཇིགས་པ་ཟེར། ཨ་ནི་འབདཝ་ད་ལུ་འཇིགས་པ་ཆེན་པོ་བརྒྱད། ཏེ་ཨ་ནཱ་ནང་ལུ་ཏེ་སེང་གེ་གི་འཇིགས་པ་དང་གླང་པོ་ཆེའི་འཇིགས་པ་དང་མེའི་འཇིགས་པ་དང་དུག་གི་འཇིགས་པ་དང་ཆོམ་རྐུན་གྱི་འཇིགས་པ་དང་བཙོན་ར་གི་འཇིགས་པ་དང་རྒྱ་མཚོ་གི་འཇིགས་པ་དང་ཏེ་ཤ་ཟ་སྲིན་པོ་གི་འཇིགས་པ་ཟེར། ཨ་ནི་འཇིགས་པ་བརྒྱད་ལས་ཏེ་ཐར་བར་མཛད་ཚུགས་མི་འདི་རྗེ་བཙུན་སྒྲོལ་མ་འབད་ནི་འདི་གིས་ད་ལྟོ་གི་སྐབས་ལུ་ཏུཏྟཱ་རེ་ཟེར་འོང་མི་འདི་འདི་ཨིན་ཟེར་ཞུ་ནི་ཨིན། དེ་ལས་ད་འདི་ནང་ལུ་ཏུ་རེ་ཟེར་མི་ཅིག་ཡོད། ཏེ་ད་ཅི་ཞུ་དོ་བཟུམ་སྦེ་ཨིན། འགྲེང་བུ་ཡོད་མི་གི་ཏེ་མོ་གཟུགས་ལུ་ཡང་གོ་བ་ཡོད་པའི་གི་ཏེ་སྔགས་འདི་ཚུ་ཐོན་འོང་མི་གང་ལས་ཏེ་སྤྱིར་བཏང་ཏུ་ར་ཟེརཝ་ད་ལུ་འཕྲལ་མགྱོགས་འདི་ད་ལྟ་ཉིད་དུ་ང་བཅས་ར་དུས་ཚོད་ཨ་ཙི་ཙི་ཡང་ཕར་འགྱངས་མི་འབད་བར་འདི་འཕྲོ་ལས་འབད་མི་འདི་ལུ་ཏེ་ཏུ་རན་ཟེར་ཁོ་ར་ལེགས་སྦྱར་ལྷ་ཡི་སྐད་འདི་ལུ་སཾསྐྲྀཏ་ནང་ལུ་ཏུ་རན་ཟེར་ཏེ་ད་རེས་ནངས་པ་ཡང་སླབ་ཨིན། ཨིན་རུང་ད་ལྟོ་གི་སྐབས་ལུ་ཏེ་རྗེ་བཙུན་སྒྲོལ་མ་འདི་གནམ་མེད་ས་མེད་མགྱོགས་དྲགས། ཏེ་ཨ་ནི་ཨིན་ནི་འདི་གིས་ཏེ་འཇིགས་པ་འདི་ལས་ཐར་ཚུགས་མི་ཏེ་མགྱོགས་ཤོས་ཅིག་ཏེ་རྗེ་བཙུན་སྒྲོལ་མ་འབདཝ་ལས་བརྟེན་ཏེ་གིས་ཏུ་རེ་ཟེར་མི་འདི་ཏེ་མྱུར་མ་ཟེར་ཏེ་དེ་སྦེ་ཆོས་སྐད་ནང་ལུ་མྱུར་མ་ཟེར་དེ་སྦེ་བྲིས་གནང་སྟེ་གིས་འདུག། ཨ་ནི་འབདཝ་ད་ལུ་གོ་བ་འཇམ་ཏོང་ཏོ་གི་དབང་དུ་ལུ་བཏང་འགྱོ་ཅི་འབད་བ་ཅིན་མགྱོགས་པ་འདི་འཕྲལ་ལས་ར་ཏེ་འཇིགས་པ་ལས་སྒྲོལ་ཚུགས་མི་འདི་ལུ་ཏེ་ང་བཅས་ཏུཏྟཱ་རེ་ཏུ་རེ་ཟེར་ཏེ་དེ་སྦེ་གོ་ནི་ཨིན། ད་སྭཱ་ཧཱ་ཟེར་མི་འདི་བྱིན་གྱིས་བརླབས་པའི་གི་དོན་དག་ཟེར་དེ་སྦེ་བཤདཔ་ཨིན་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས།